མི་རྗེ་ཚོགས་དཔོན་གྱིས་གཙོས་པའི་གི་མི་རྗེ་བློན་ཆེན་ལྷན་རྒྱས་རྣམ་པ། མི་རྗེ་ལྡོག་ཕྱོགས་འགོ་ཁྲིདཔ་དང་ཚོགས་མི་ཡོངས་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རེས་ང་གི་གྲོས་དོན་འདི་ཏེ་ང་བཅས་ར་སོ་ནམ་དང་འབྲེལ་བའི་གི་ཏེ་གྲོས་དོན་གུ་ཕུལ་ནི་གི་ཏེ་ནཱ་ལས་གོ་སྐབས་ལེན་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་དང་པ་ར་གྲོས་དོན་ཕུལ་ནི་གི་ཏེ་གོ་སྐབས་གནང་མི་འདི་ལུ་ཏེ་མི་རྗེ་ཚོགས་དཔོན་ལུ་ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ད་རེས་ནཱ་ལུ་ང་གི་གྲོས་དོན་ང་བཅས་ར་ལྡོག་ཕྱོགས་ཚོགས་པའི་ཧོངས་ལས་ཏེ་གྲོས་དོན་ཕུལ་མི་འདི་འགོ་དང་པ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་ལགས། དེ་སྦེ་གི་ཚོགས་ཐེངས་མང་རབས་ཅིག་གི་ནང་ལུ་ཏེ་ང་བཅས་ར་གནད་དོན་འདི་གི་ཐོག་ལས་འབད་ཞིནམ་ལས་དྲི་བ་དྲི་བཅད་ཀྱི་ཐོག་ལས་ཨིན་རུང་འདྲ། གྲོས་དོན་གྱི་ཐོག་ལས་ཨིན་རུང་འདྲ། གཞན་དང་གཞན་གྱི་ཐོག་ལས་ཨིན་དེ་གིས་འབད་རུང་ར་འདྲ། ཏེ་ང་བཅས་ཀྱི་ཚོགས་ཁང་ཆེན་མོ་གི་ནང་ལུ་ཏེ་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། ཏེ་ཡང་བསྐྱར་དུ་ཞུ་དགོ་པའི་གི་གནད་དོན་འདི་ཡང་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་སླབ་སྲོལ་ཅིག་འདུག་ལགས། ཡང་བསྐྱར་ཏེ་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་ཞུ་དོ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཟེར་རུང་འདྲ། རྒྱལ་ཡོངས་ཀྱི་དམིགས་ཡུལ་ཟེར་རུང་འདྲ། ཏེ་བཟའ་འཐུང་གི་རང་མགོ་རང་འདྲོངས་སྒྲུབ་ནི་འདི་ཏེ་གནམ་མེད་ས་མེད་ཁག་ཆེཝ་ཅིག་སྦེ་ཏེ་ང་བཅས་ར་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་བརྩི་སྟེ་གིས་སྦེ་ཏེ་ད་རེས་ནཱ་ཚོགས་ཁང་ཆེན་མོ་གི་ནང་ལུ་ཏེ་ཡང་བསྐྱར་དུ་ད་རུང་ར་ལོག་སྟེ་སྦེ་ཏེ་གྲོས་དོན་སྦེ་ཕུལ་དོ་ཟེར་ཞུ་ནི་ལགས། དེ་ཡང་སྤྱིར་བཏང་འཛམ་གླིང་རྒྱལ་ཁབ་ག་ཏེ་ར་ཨིན་དེ་གིས་འབད་རུང་ར་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཟེརཝ་ད་ལུ་རང་དབང་སྲུང་སྐྱོབ་ཟེར་རུང་འདྲ། རྒྱལ་ཁབ་ཀྱི་སྒྲིང་ཧིང་གི་ཚད་གཞི་ཟེར་རུང་འདྲ། ཏེ་དཔལ་འབྱོར་གྱི་ཁྱད་ཆོས་ཚུ་དང་འཁྲིལ་བ་ཅིན་ག་ཅི་ལུ་བལྟཝ་སྨོ་ཟེར་བ་ཅིན་ཅིག་ཨ་ནི་རྒྱལ་ཁབ་འདི་བཟའ་འཐུང་གི་ནང་ལུ་རང་མགོ་རང་འདྲོངས་འདུག་ག་མིན་འདུག་ག་བལྟ་དོ་ཡོདཔ་འོང་ནི་མས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཨིན་དེ་གིས་འབད་རུང་ར་འདྲ། ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་བཟའ་འཐུང་འདི་རང་མགོ་རང་འདྲོངས་ཚུགས་པ་ཅིན་ཏེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཟེར་རུང་འདི་མེན་ན་ཟེར་མནོ་བཏངམ་ཨིན་པས་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་རྒྱལ་ཁབ་བཟུམ་ཅིག་འབད་བ་ཅིན་འདི་བཟའ་འཐུང་གི་ནང་ལུ་རང་མགོ་རང་འདྲོངས་སྒྲུབ་ཚུགས་ནི་འདི་ཏེ་ཅིག་ལས་འབདན་དོ་འགྲན་ཅན་ཅིག་འོང་ནི་ཨིན་པས་ལགས། གདོང་ལེན་ཅན་ཅིག་འོང་ནི་ཨིན་པས་ལགས། རྒྱལ་ཁབ་ཀྱི་ས་ཆ་གི་ཚད་གཞི་ལས་བཅད་དེ་གིས་འབད་རུང་འདྲ། ཆགས་ཚུལ་ལས་བརྟེན་ཏེ་གིས་འབད་རུང་འདྲ། མི་རློབས་ལས་བརྟེན་ཏེ་གིས་འབད་རུང་འདྲ། ཨིན་དེ་གིས་འབད་རུང་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་དུས་ཚོད་དང་བསྟུན་ཏེ་གིས་སྦེ་ཏེ་གོ་སྐབས་འདི་མིན་འདུག་ག་ཟེར་བ་ཅིན་ཏེ་དུས་ཚོད་དང་བསྟུན་ཏེ་གིས་སྦེ་སོ་ནམ་གྱི་མཐུན་རྐྱེན་འདི་ལེ་ཤ་ཅིག་ར་ཐོན་དོ་ཨིན་པས་ཟེར་ཞུ་ནི་ལགས། ཏེ་སྔོན་དང་ཕུ་ང་བཅས་ར་ཕམ་ཚུ་གི་སྐབས་ལུ་འབད་བ་ཅིན་ཏེ་རྒྱལ་ཁབ་འདི་གོང་འཕེལ་མ་འགྱོ་བས་ལགས། ཏེ་མ་འགྱོ་དེ་གིས་འབད་རུང་ར་དེ་སྒང་ཚར་གཅིག་མ་གཏོགས་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་རང་མགོ་རང་འདྲོངས་སྦེ་སྡོད་ནུག་ཟེར་ཞུ་ནི་ལགས། ཕར་བཙོང་མ་ཚུགས་དེ་གིས་འབད་རུང་ར་ཚུར་ཉོ་མ་དགོཔ་སྦེ་ཏེ་དེ་སྦེ་འཚོ་སྐྱོང་འཐབ་སྡོད་ནུག་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ང་གིས་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་དུས་ཚོད་དང་བསྟུན་ཏེ་གིས་སྦེ་སོ་ནམ་གྱི་མཐུན་རྐྱེན་འདི་མ་པ་རྩ་བ་ལས་ར་མི་ཐོན་པས་ག་ཟེར་བ་ཅིན་མི་ཐོན་པས་ཟེར་ཞུ་ནི་ལགས། ང་བཅས་ནང་ལུ་ཡང་གོ་སྐབས་འདི་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ད་ལྟོ་སྐབས་སུ་བབ་པ་གི་གནས་སྟངས་ཞུ་བ་ཅིན་ལགས། ཏེ་ང་གིས་གོང་ལས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ཡང་དུས་ཚོད་དང་བསྟུན་ཏེ་གིས་སྦེ་སོ་ནམ་གྱི་མཐུན་རྐྱེན་འདི་རིགས་མ་འདྲཝ་ལེ་ཤ་ཅིག་ར་ཐོན་དེས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ད་ལྟོ་དཀའ་ངལ་དང་གདོང་ལེན་ཆེ་ཤོས་ཅིག་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཚོང་འབྲེལ་འཐབ་མ་ཚུགས་པའི་གི་ཏེ་དཀའ་ངལ་དང་གདོང་ལེན་སྦོམ་འདུག་ཟེར་ཞུ་ནི་ལགས། དང་པ་ཚོང་འབྲེལ་འཐབ་ས་གི་ས་གོ་ནང་ལྷོད་མ་ཚུགས། གཉིས་པ་ཟེརཝ་ད་ལུ་ཚོང་འབྲེལ་འཐབ་ས་གི་ས་གོ་ནང་ལྷོད་དེ་གིས་འབད་རུང་ར་མི་སེར་སོ་ནམ་པ་ཚུ་ལུ་ཏེ་གོང་ཚད་ཀྱི་ཁེ་ཕན་ཡོདཔ་སྦེ་ཏེ་བཙོང་མ་ཚུགས་པའི་གི་ཏེ་དཀའ་ངལ་འདི་སྦོམ་འདུག་ཟེར་ཞུ་ནི་ལགས། གནད་དོན་འདི་ལས་བརྟེན་ཏེ་གིས་སྦེ་ཏེ་ད་རེས་ང་ར་གི་ཁ་ཐུག་ལས་ཏེ་འབྲུག་རྒྱལ་ཁབ་ཀྱི་མི་སེར་སོ་ནམ་པ་ཡོངས་ཀྱི་ཁ་ཐུག་ལས་དེ་གུ་ལུ་ང་བཅས་ར་རྒྱལ་ཡོངས་ཀྱི་དམིགས་ཡུལ་སྒྲུབ་ནི་གི་དོན་ལས་ཏེ་ང་བཅས་ར་གསུང་གྲོས་ཅིག་གནང་ཚུགས་པ་ཅིན་ག་དེ་སྦེ་འཚམ་ག་ཟེར་ཏེ་མནོ་བསམ་བཏང་སྟེ་གིས་སྦེ་ཏེ་ད་རེས་ནཱ་གྲོས་དོན་སྦེ་ཕུལ་དོ་ཟེར་ཞུ་ནི་ལགས། མ་པ་ང་གིས་གོང་ལས་ཞུ་མི་འདི་ནཱ་ཚོགས་མང་ལུ་ཁ་གསལ་རྐྱབ་སྟེ་གིས་སྦེ་ཞུ་དགོཔ་མེད། ཏེ་ནཱ་མཁྱེན་རྒྱ་ཆེ་བའི་གི་ཚོགས་མང་ཡོངས་ཀྱིས་མ་མཁྱེནམ་ག་ནི་ཡང་མེད། ཨིན་དེ་གིས་འབད་རུང་ར་ད་ལྟོ་སྐབས་སུ་བབ་པའི་གི་གནས་སྟངས་ཀྱི་སྐོར་ལས་ཁ་གསལ་སྦེ་དུམ་གྲ་ཅིག་ཞུ་བ་ཅིན་ལགས། ཏེ་ད་རེས་དུས་ཚོད་དང་བསྟུན་ཏེ་གིས་སྦེ་ང་བཅས་རྒྱལ་ཁབ་ནང་ལུ་ཡང་མཐུན་རྐྱེན་འདི་ཚུ་འདྲ་མིན་སྣ་ཚོགས་ཐོན་དེས་ཟེར་ཞུ་མི་འདི་ཏེ་ད་རེས་ཀྱི་དུས་བཟུམ་ཅིག་འབད་བ་ཅིན་ཏེ་ནཱ་ཁ་མཐོ་ས་ལས་ཕར་ཏེ་ཀེ་བ་འདི་ཚུ་ཏེ་ཐོན་པའི་གི་དུས་ཨིན་པས་ལགས། ཏེ་ད་རེས་ནཱ་ང་གིས་ས་ཆ་གི་མིང་སྦེ་ཞུ་དགོཔ་མིན་འདུག། ཏེ་ཁྱབ་མི་ཚུགས་འོང་ལགས། དཔེ་འབད་བ་ཅིན་ནཱ་ཕོབ་སྦྱིས་ཁ་དྭངས་ཆུ་བུམ་ཐང་ཏེ་ཕར་སྒྲོལ་མའི་རྩེ་ཡོངས་ཕུ་ལ་ཚུན་ཚོད་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་གི་སྐབས་ལུ་སྐབས་སུ་བབ་པའི་གི་ང་གིས་ཁ་གསལ་སྦེ་ཞུ་དགོ་མི་འདི་ང་བཅས་ཁ་ཐུག་ལས་ག་དེ་སྦེ་ད་ལྟོ་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ ཏེ་ཨ་ནི་དུས་ཚོད་དང་བསྟུན་ཏེ་གི་སྦེ་ཏེ་ཡར་ང་བཅས་ཁ་ཐོར་ས་ལས་ཕར་ད་ལྟོ་ཀེ་བ་བཙོང་པའི་གི་དུས་ཨིན་པས་ལགས། ཏེ་ཀེ་བ་བཙོང་པའི་གི་དུས་ལུ་ལེགས་ཤོམ་ཅིག་སྦེ་བཙོང་མ་ཚུགས་འབད་བའི་སྒང་ལས་ཏེ་ག་དེམ་ཅིག་སྦེ་ཁོང་གིས་ཚོང་འབྲེལ་འཐབ་ས་གི་ས་གོ་ནང་ལྷོད་དེ་གི་འབད་རུང་ར་ཁེ་ཕན་ཡོདཔ་ཅིག་སྦེ་མེད་པའི་སྒང་ལས་ཏེ་ནཱ་ལུ་གཞུང་ལུ་སྙན་སྤྲོདཔ་མས་ཟེར་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་ཏེ་ད་ཡར་ས་གོ་ག་ཏེ་ལས་བཞུགས་ཨིན་ན་ཨ་ནཱ་ལུ་སྡེ་ཚན་ཅིག་བཏངམ་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་མར་ཧོར་ཁ་ཐུག་ལས་ད་འཕྲལ་ར་ང་བཅས་ཀྱི་ཚལ་ལུ་འདི་ཐོན་ནི་ལགས། དེ་ལས་རྡོག་མ་ཐོནམ་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ས་ག་ཐོན་ནི་ལགས། ཏེ་ནངས་པ་གནངས་ཚེ་ད་རུང་ར་མར་ལྷོ་ཁ་ཐུག་ལས་གཞུང་ལུ་ཞུཝ་ད་ལུ་ད་རུང་ར་གཞུང་དང་འབྲེལ་བ་ཡོད་པའི་གི་གཙུག་སྡེ་གི་སྡེ་ཚན་ཅིག་ཨ་མི་ནང་ལུ་འགྱོཝ་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ནཱ་ཉེ་འདབས་ཀྱི་རྫོང་ཁག་ཨིན་པས་ལགས། དབང་འདུས་ཕོ་བྲང་དང་སྤུ་ན་ཁ་ཁ་ཐུག་ལས་ཏེ་ནངས་པ་གནངས་ཚེ་ཟླཝ་དག་པ་ཅིག་ལས་ཨེ་མ་ཐོན་འོང་ལགས། ཏེ་དང་ཞག་གི་ཏེ་ཟླཝ་དག་པ་ཅིག་གི་སྔོན་མ་ང་བཅས་ར་ནཱ་ཉེ་འདབས་ཀྱི་རྫོང་ཁག་སྤ་རོ་རྫོང་ཁག་གི་མངའ་འོག་ལུ་རྡོ་མཁར་རྒེད་འོག་དང་ན་ཇ་རྒེད་འོག་ནང་ལས་ཏེ་ཚོད་བསྲེ་བཙོང་མ་ཚུགས་པའི་གི་དཀའ་ངལ་ཏེ་ནཱ་གཞུང་ལུ་ཡང་བསྐྱར་དུ་ཞུ། ཏེ་བརྡ་བརྒྱུད་ནང་ལས་ཕར་ཡང་ཁོང་གིས་ཏེ་འདི་ནང་ལུ་ཞུ་འབད་དེ་གིས་སྦེ་ཏེ་མཇུག་མཐའ་མཇུག་ལུ་ནཱ་གཞུང་ལས་ད་རུང་ར་སྡེ་ཚན་ཅིག་ཨ་མི་ནང་ལུ་ཏེ་འདམ་ཆུ་ནང་ལུ་གུ་ཅིག་རྐྱབ་སྦེ་ཏེ་ཉིནམ་དག་པ་ཅིག་བསྟུན་གྲོས་འབད་ཡི་ཟེར་ཨ་ནི་སྦེ་ཏེ་ད་རེས་ཀྱི་སྲོལ་འདི་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ང་གིས་ད་ལུ་ཞུ་མི་འདི་ས་གོ་མང་རབས་ཅིག་ཏེ་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་དཀའ་ངལ་ཡོད་མི་འདི་ནཱ་ལུ་ཞུ་མི་ཚུགས་པས་ལགས། ཏེ་ང་བཅས་ནཱ་ཚོགས་མང་གིས་མ་མཁྱེནམ་མེད། རང་རང་ས་གི་ས་གོ་དང་རང་རང་ས་གི་འདེམས་ཁོངས་ནང་ལུ་དེ་གི་ནང་དོན་ཉིད་ལས་ད་རེས་ནད་ཡམས་ཀྱི་སྐབས་ལུ་འདི་གཞུང་གི་ཁ་ཐུག་ལས་ཏེ་གྲོགས་རམ་ཐེབས་ཅིག་སྦེ་ར་གནང་སྟེ་གིས་སྦེ་ཞི་གཡོགཔ་དང་གཞུང་གཡོགཔ་ཚུ་གི་ཁ་ཐུག་ལས་འབད་རུང་རྩ་འགེངས་ཡི་ལགས། མི་སེར་སོ་ནམ་པ་ཚུ་གི་ཁ་ཐུག་ལས་འབད་དེ་གིས་འབད་རུང་ར་གནམ་མེད་ས་མེད་སང་ལངས་ཏེ་གིས་སྦེ་ཏེ་གྲུབ་འབྲས་འདི་སྦོམ་སྦེ་ར་ཐོན་ས་མཇལ་ཡི་ཟེར་ཞུ་ནི་ལགས། མཇུག་མཐའ་མཇུག་ལུ་གྲུབ་འབྲས་འདི་སྦོམ་སྦེ་ཐོན་པའི་གི་མཐའ་མ་ལུ་ཏེ་བཙོང་ས་གི་ས་གོ་མིན་འདུག་ཟེར། ཏེ་ང་བཅས་ར་ནཱ་རྒྱང་བསྒྲགས་ཀྱི་ཐོག་ལས་སྦེ་གསན་ཚུགས་ཅི་ལགས། རྒྱང་མཐོང་གི་ཁ་ཐུག་ལས་འབད་དེ་གིས་འབད་རུང་ར་ཏེ་ང་བཅས་ཀྱིས་གཟིགས་མ་ཚུགསཔ་མེད་ཟེར་ཞུ་ནི་ལགས། ཨ་ཕི་ནང་ལུ་ཏེ་བཙོང་མ་ཚུགས་པའི་སྒང་ལས་མཇུག་མཐའ་མཇུག་ལུ་ཏེ་ནོར་སེམས་ཅན་དང་ཕགཔ་ལུ་བྱིན་དོ་ཟེར། ཏེ་ཨ་ནི་སྦེ་ཞུ་དེས་ཟེར་ཞུ་ནི་ལགས། ཨ་ནི་སྦེ་ཞུ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་སེམས་ཕམ་སི་སི་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཐང་ཐིག་འདི་ག་ཏེ་ལས་ཤོར་ཨིན་ན་ང་གིས་ཞུ་ནི་མེད། ཏེ་དེ་འབདཝ་ད་ལུ་ཨ་ནི་གི་སྐོར་ལས་ཏེ་ནཱ་ཏེ་སྦེ་ར་ང་བཅས་གསུང་གྲོས་ཅིག་གནང་མ་རན་ག་ཟེར་ཏེ་མནོ་བསམ་བཏང་སྟེ་གིས་སྦེ་ཏེ་ད་རེས་ནཱ་ལུ་གྲོས་དོན་སྦེ་ཕུལ་མི་གི་གནད་དོན་ངོ་མ་ཅིག་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། མ་གཞི་ང་གིས་ད་ལྟོ་ནཱ་ལུ་དེ་སྦེ་ཞུ་འབདཝ་ད་ལུ་གཞུང་གི་ཁ་ཐུག་ལས་ག་ནི་ཡང་མི་མཛད་པས་ཟེར། ཞི་གཡོགཔ་དང་གཞུང་གཡོགཔ་ཚུ་གི་ཁ་ཐུག་ལས་ཕྱག་ལཱ་མི་མཛད་པས་ཟེར། མི་སེར་སོ་ནམ་པ་གིས་ཡང་འདི་ལུ་རྩ་མི་འགེངསམ་འདྲས་ཟེར་མནོ་དོ་འོང་ལགས། དེ་སྦེ་མེན་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་འབད་དེ་གིས་འབད་རུང་ར་ཕྱག་ལཱ་སྦོམ་སྦེ་ར་གནང་དེས་ལགས། ཚོགས་ཁང་འདི་ནང་ལས་ར་ང་བཅས་ཀྱིས་ལོ་ལྟར་བཞིན་དུ་ཏེ་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་གནང་དོ་ཟེར་ཞུ་ནི་ལགས། འདི་གི་གྲལ་ཁར་ང་ར་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ཞི་གཡོགཔ་དང་གཞུང་གཡོགཔ་ཚུ་གི་ཁ་ཐུག་ལས་འབད་དེ་གིས་འབད་རུང་ར་ཏེ་གནམ་མེད་ས་མེད་ཀྱི་རྩ་འགེངས་ས་མཇལ་ཡི་ལགས། དེ་གུ་ལུ་མི་སེར་སོ་ནམ་པ་ཚུ་གི་ཁ་ཐུག་ལས་འབད་དེ་གིས་འབད་རུང་ར་ང་གིས་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ད་རེས་ནད་ཡམས་ཀྱི་སྐབས་ལུ་འདི་གནམ་མེད་ས་མེད་ཀྱི་འདི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ཏེ་གྲུབ་འབྲས་སྦོམ་སྦེ་ར་ཏེ་ང་བཅས་ཀྱིས་མཇལ་ཡི་ཟེར་ཞུ་ནི་ལགས། ཏེ་མཇུག་མཐའ་མཇུག་ལུ་ཏེ་ག་ཅི་ལུ་རག་ལས་ཟེར་བ་ཅིན་ཏེ་ང་བཅས་ཀྱི་གྲུབ་འབྲས་འདི་ལུ་རག་ལས་ནི་ཨིན་པས་ལགས། ཏེ་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་གདོང་ལེན་དང་དཀའ་ངལ་འདི་ཚུ་དེ་སྦེ་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་གིས་མཇུག་མཐའ་མཇུག་ལུ་ང་བཅས་ཀྱིས་ག་ཅི་ཤེས་རྟོགས་བྱུང་ཡི་ཟེར་བ་ཅིན་སྙན་སེལ་ག་ཅི་བྱུང་ཡི་ཟེར་བ་ཅིན་ཏེ་གཞུང་གི་ཁ་ཐུག་ལས་སྲིད་བྱུས་དང་ལམ་ལུགས་ཅིག་ཧིང་སངས་ས་མེདཔ་ལས་བརྟེན་ཏེ་གིས་སྦེ་དེ་སྦེ་ཐོནམ་མེན་ན་ཟེར་མནོ་བཏངམ་ཨིན་པས་ཟེར་ཞུ་ནི་ལགས། ཏེ་ད་རེས་ཨ་ནི་སྦེ་ར་ཐོན་སྡོད་པ་ཅིན་འདི་ཏེ་ང་བཅས་ཀྱིས་གསུང་གྲོས་འདི་ཞིབ་པར་དུ་སྦེ་ར་གནང་སྟེ་གིས་སྦེ་ཏེ་དཀའ་ངལ་སེལ་ནི་གི་འགན་ཁུར་དང་འགན་འཁྲི་འདི་ང་བཅས་ལུ་ཕོགཔ་མེན་ན་ཟེར་མནོཝ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་གོང་ལས་ཞུ་མི་གི་དཀའ་ངལ་དང་གདོང་ལེན་འདི་ཚུ་སེལ་ཐབས་ཀྱི་དོན་ལུ་ཕྱག་ལཱ་འདི་སྲིད་བྱུས་དང་ཐབས་ལམ་ཅིག་གསལ་ཏོག་ཏོ་སྦེ་ཏེ་ད་མེདཔ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་ད་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་མཛད་གནང་ནི་གི་དོན་ལས་ཏེ་ང་གིས་གྲོས་འདེབས་ཏེ་མཇུག་མཐའ་མཇུག་ལུ་གཉིས་ཕུལ་ནི་ཟེར་ཞུ་ནི་ལགས། ད་གྲོས་འདེབས་དང་པ་འདི་གཞུང་གི་ཁ་ཐུག་ལས་སོ་ནམ་ཚོང་འབྲེལ་ལམ་ལུགས་ལེགས་བཅོས་འབད་དེ་གྲུབ་འབྲས་ཅན་ཅིག་དང་མཐར་འཁྱོལ་ཅན་ཅིག་བཟོ་དགོ་པའི་གི་གྲོས་དོན་དེ་ནང་ང་གིས་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་འདི་ཁ་གསལ་རྐྱབ་སྦེ་མི་ཕུལ་ཟེར་ཞུ་ནི་ལགས། ད་གྲོས་དོན་གཉིས་པ་འདི་ཕྱིར་ཚོང་དང་ནང་འདྲེན་གྱི་སྲིད་བྱུས་ཧིང་སངས་ས་སྦེ་བཟོ་གནང་དགོཔ་མ་ཚད་གཞན་མཐུན་ལམ་ཅན་གྱི་རྒྱལ་ཁབ་ཚུ་ནང་ལས་ཕར་འབད་རུང་ར་ཚོང་ལཱ་གསརཔ་གི་གོ་སྐབས་བཟོ་གནང་དགོ་པའི་གི་གྲོས་དོན་ཨིན་ཟེར་ཞུ་ནི་ལགས། ད་ང་གིས་གོང་ལས་ད་གྲོས་དོན་གཉིས་ཕུལ་ཡི་ལགས། གཉིས་ཕུལ་བའི་གི་མཐའ་མ་ལུ་ཏེ་ད་རེས་ནཱ་ལྡོག་ཕྱོགས་ཚོགས་པའི་ཧོངས་ལས་ཏེ་ད་ལྷག་པར་དུ་གྲོས་དོན་ཕུལ་མི་ང་ར་གི་ཁ་ཐུག་ལས་མཇུག་ར་ཏེ་ད་རེས་ཀྱི་གྲོས་དོན་ཕུལ་ཞིནམ་ལས་ཏེ་རེ་བ་རེ་ཆ་ག་ཅི་ཨིན་ན་དེ་ཅིག་མདོར་བསྡུས་སྦེ་ཞུ་བ་ཅིན་ལགས། ཏེ་ང་ར་གི་ཁ་ཐུག་ལས་རེ་བ་རེ་ཆ་འདི་དང་པ་ར་ཏེ་ད་རེས་ང་གིས་ཕུལ་མི་གི་གྲོས་དོན་འདི་ཏེ་ཐད་རི་བ་རི་སྦེ་ངེས་བདེན་སྦེ་དཀའ་ངལ་འདི་འདུག་ག་མིན་འདུག་ག་ཏེ་དང་པ་ར་ཚོགས་མང་ལུ་སྤྱན་འབུལ་ཕུལ་ཡི་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་དཀའ་ངལ་འདི་ཐད་རི་བ་རི་སྦེ་ཡོད་པ་ཅིན་ཏེ་མཁྱེན་རྒྱ་ཆེ་བའི་གི་ཚོགས་མང་གི་ཁ་ཐུག་ལས་ཏེ་ངོས་ལེན་མཛད་ཞིནམ་ལས་ཐུགས་དགོངས་ཡངས་ཀྱི་ཐོག་ལས་སྦེ་གསུང་གྲོས་གནང་སྟེ་གི་སྦེ་ཏེ་ནཱ་ལུ་མཁྱེན་རྒྱ་ཆེ་བའི་གི་ཚོགས་མང་གི་ཁ་ཐུག་ལས་ཐུགས་རིག་རྣམ་པར་བཀྲ་བའི་གི་ཐོག་ལས་འབད་ཞིནམ་ལས་རང་རང་ས་གི་ས་གོ་གི་ཏེ་ཉམས་མྱོང་ཅིག་ཡོད་པ་ལས་བརྟེན་ཏེ་གི་སྦེ་ཏེ་མཇུག་མཐའ་མཇུག་ལུ་ཏེ་གཞུང་གི་ཁ་ཐུག་ལས་ཏེ་ཨ་ནི་གདོང་ལེན་འདི་དཀའ་ངལ་འདི་སེལ་ནི་གི་དོན་ལས་ཕྱག་ལཱ་གནང་འབདཝ་ད་ལུ་ལེགས་ལམ་ཕྱེ་ནི་གི་དོན་ལས་ནཱ་ལས་ཕར་ད་སྲིད་བྱུས་དང་ལམ་ལུགས་ཅིག་ལེགས་ཤོམ་སྦེ་བཟོ་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ཏེ་མཇུག་མཐའ་མཇུག་ལུ་ང་ར་གི་རེ་བ་འདི་ཏེ་ད་རེས་ནཱ་ཚོགས་མང་གི་ཁ་ཐུག་ལས་དང་པ་ཞལ་བཀོད། གཉིས་པ་བཀའ་སློབ། གསུམ་པ་ཟེརཝ་ད་ལུ་ལམ་སྟོན་ཅིག་ཧིང་སངས་ས་སྦེ་གནང་སྟེ་གི་སྦེ་ཏེ་བཀའ་སློབ་དང་ཞལ་བཀོད་ལམ་སྟོན་རྐྱངམ་ཅིག་གིས་མི་བཏུབ་པས་ལགས། ཏེ་ནཱ་ལས་ཕར་ད་ཏེ་ད་འཇོན་ཐང་ཅན་ཅིག་སྦེ་ར་བཟོ་དགོ་པ་ཅིན་དེ་གི་ཐབས་ཤེས་རྣམ་པ་སྣ་ཚོགས་ཐབས་ཇུས་དང་ལམ་ལུགས་ཨ་ནེ་སྦེ་མཛད་དགོཔ་འདུག་ཟེར་མི་ཅིག་ཧིང་སངས་ས་སྦེ་ཏེ་ཚོགས་མང་གི་ཁ་ཐུག་ལས་ཏེ་སྒྲུབ་གནང་པ་ཅིན་དེ་གིས་ང་བཅས་ར་འབྲུག་བདེ་བ་ཅན་གྱི་རྒྱལ་ཁབ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་པའི་གི་རྒྱལ་ཁབ་ཏེ་དགའ་སྐྱིད་ཀྱི་ངང་ལུ་སྐྱོང་མི་གི་རྒྱལ་ཁབ་འདི་ཏེ་སྔར་ལས་ལྷག་སྟེ་གི་སྦེ་དགའ་སྐྱིད་ཀྱིས་སྐྱོང་ནི་གི་ཏེ་གོ་སྐབས་ཅིག་བཟང་པོ་ཅིག་ཨ་ནཱ་ལུ་མཐོང་ཡི་ཟེར་ཞུ་ནི་ལགས། གནད་དོན་འདི་གི་ཐོག་ལས་འབད་ཞིནམ་ལས་ཏེ་མི་རྗེ་ཚོགས་དཔོན་གྱིས་དམིགས་བསལ་གྱིས་ཏེ་ང་གིས་གྲོས་དོན་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།